ལགས་སོ། ད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་འབྲུག་སྤྱི་རོང་ཚོགས་པའི་ཏེ་སྐོར་ལས་ཏེ་ཚོགས་པའི་འབྲུག་སྤྱི་རོང་ཚོགས་པ་ནང་ལས་ཏེ་ངོ་ཚབ་ཨོ་རྒྱན་ཚེ་རིང་དང་གཅིག་ཁར་ལུ་ཏེ་དྲི་བ་གི་ཐོག་ལས་སྦེ་ཏེ་ལས་རིམ་ཅིག་བཟོ་སྟེ་སྦེ་ཕུལ་དོ་ཞུ་ནི། ཏེ་ད་ལས་རིམ་འདི་ངོ་མ་ནང་ལུ་མ་འགྱོ་ཧེ་མ་ཏེ་དང་པ་ར་ཏེ་འབྲུག་སྤྱི་རོང་ཚོགས་པའི་ཏེ་ཧོངས་ལས་སྦེ་ཏེ་ཚོགས་པའི་ངོ་ཚབ་སྦེ་བྱོན་གནང་མི་ཏེ་ཨོ་རྒྱན་ཚེ་རིང་ལུ་ཏེ་ང་བཅས་ཁ་ཐུག་ལས་ཏེ་ཧིང་དྭངས་མའི་དཀྱིལ་ལས་ར་ཅིག་བྱོན་པ་ལེགས་སོ་ཡོད་ཞུ་གེ་ལགས། ད་དྲི་བ་དང་པམ་འདི་ལགས། ཏེ་མི་སེར་ཚུ་གིས་འབྲུག་སྤྱི་རོང་ཚོགས་པ་ལུ་ར་ཏེ་ག་ཅི་སྦེ་ཚོགས་རྒྱན་བཙུགས་དགོཔ་ཨིན་ན་ལགས། བཀའ་དྲིན་ཆེ་ལགས་ལེགས་སྦེ་རྡོ་རྗེ། ཏེ་ང་བཅས་འབྲུག་སྤྱི་རོང་ཚོགས་པ་ཟེར་མི་འདི་སྲིད་དོན་ཚོགས་པ་གི་ཏེ་ག་ར་གིས་ནཱ་བུ་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ཏེ་ང་བཅས་འབྲུག་སྤྱི་རོང་ཚོགས་པ་འདི་ཏེ་ང་བཅས་སྲིད་དོན་ཚོགས་པ་བཞི་ནང་ལས་ང་བཅས་ཀྱི་སྲིད་དོན་ཚོགས་པ་གཅིག་སྦེ་ཏེ་དུས་ཅི་ང་བཅས་ཀྱིས་ཏེ་ཆ་འཇོག་གྲུབ་སྦེ་ད་རེས་ང་བཅས་གནས་སྦེ་ཡོད་ཟེར་ཞུ་ནི། ད་ནཱ་གི་དྲི་བ་གི་ལན་ལུ་ཐད་ཀར་དུ་ཏེ་ང་ར་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ཀྱི་འབྲུག་སྤྱི་རོང་ཚོགས་པ་འདི་ང་བཅས་མི་སེར་ཉམ་ཆུང་ཏེ་ང་བཅས་དག་པ་ཅིག་སྦེ་ཏེ་བཟོ་བཟོཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ། དེ་འབདཝ་ལས་བརྟེན་ཏེ་ཏེ་ང་བཅས་ཀྱི་ཚོགས་པ་འདི་ནང་གི་ང་བཅས་ཀྱི་སྲིད་བྱུས་ང་བཅས་ཀྱི་འཆར་གཞི་འདི་ཚུ་ང་བཅས་ག་ར་མི་སེར་ཉམ་ཆུང་ཆ་ཁྱབ་འཛོམས་ཏེ་སྦེ་ང་བཅས་ར་ག་ར་གིས་ང་བཅས་ར་གི་ད་ལྟོ་གི་དུས་ཀྱི་འགྱུར་བ་དང་འཁྲིལ་ཏེ་ད་ལྟོ་གི་གནས་སྟངས་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ག་ར་འདི་ཚུ་ག་ར་དེ་སྦེ་བཟོ་བཟོཝ་ཨིན་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་ཏེ་ང་བཅས་ཀྱི་ཚོགས་པ་གི་ཏེ་ང་བཅས་ཀྱི་ཁྱད་རྟགས་གསལ་བསྒྲགས་འབད་རུང་འདི་ནང་ང་བཅས་ལྟ་བ་འདི་ནང་ང་བཅས་གཞི་རྩ་འདི་ཚུ་ང་བཅས་ག་ར་མི་སེར་ཚུ་ལུ་སྦེ་ར་ང་བཅས་ཆ་བཞག་སྟེ་སྦེ་བཟོ་བཟོཝ་ཨིན། དེ་འབདཝ་ལས་བརྟེན་ཏེ་ད་ང་བཅས་ཀྱིས་དེ་སྦེ་བལྟ་རུང་ང་བཅས་ཀྱི་མི་སེར་གྱི་ཁ་ཐུག་ལས་འབད་རུང་ཏེ་ང་བཅས་ཚོགས་པ་འདི་ལུ་ར་ཏེ་རྒྱབ་སྐྱོར་ཅིག་གནང་འོང་ཟེར་ང་ར་ནེ་སྦེ་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་ཀྱིས་ག་ར་ང་བཅས་ར་གི་འདི་ནང་གི་ཏེ་གནས་སྟངས་འདི་ཚུ་ག་ར་ཏེ་ང་བཅས་ཀྱི་ད་ལྟོ་གི་དུས་ཀྱི་འགྱུར་བ་དང་འཁྲིལ་ཏེ་སྦེ་ང་བཅས་ར་གི་གྲོང་གསེབ་ནང་པ་མི་སེར་ལུ་ཏེ་ད་འཆར་གཞི་འདི་ཚུ་ག་ཅི་དང་ག་ཅི་ཕན་པས་ག་འདི་ཚུ་ག་ར་ཁོང་དང་གཅིག་ཁར་གསུང་གྲོས་ཕུལ་ཞིནམ་སྦེ་ཁོང་གི་བསམ་འཆར་འདི་ཚུ་ག་ར་ཁོང་ལས་བསྡུ་ལེན་འབད་ཞིནམ་སྦེ་ཏེ་ང་བཅས་ཀྱིས་བཟོ་བཟོ་གི་སྲིད་བྱུས་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་ཏེ་ང་རའི་ཁ་ཐུག་ལས་ཏེ་མི་སེར་གྱིས་ཏེ་ང་བཅས་ཀྱི་སྲིད་དོན་ཚོགས་པ་ལུ་ཏེ་རྒྱབ་སྐྱོར་ག་དེ་དྲག་དྲག་ཕུལ་ནི་གི་རེ་བ་འདི་དེ་ལས་འབད་དེ་བསྐྱེད་ཅི་ཨིན་ཟེར་ཞུ་ནི་ལགས། ལགས་སོ། ད་ནཱ་གི་ཚོགས་པའི་གཙོ་འཛིན་འདི་ཏེ་ད་ཨམ་སྲུ་ཅིག་འབད་དོ་བ་སྨོ་ལགས། ད་ཨ་ནི་འབདཝ་ད་ལུ་ད་ཚོགས་པའི་གཙོ་འཛིན་འདི་ཨམ་སྲུ་ཅིག་འབདཝ་ལས་བརྟེན་ཏེ་གིས་སྦེ་ད་གཞན་མི་སྲིད་དོན་ཚོགས་པ་ཚུ་དང་ཕྱདཔ་ད་ལུ་ཏེ་ནཱ་གི་ཚོགས་པ་ནང་ལུ་ཁེ་ཕན་མ་འདྲཝ་ཅིག་ར་ཏེ་འབྱུང་ནི་བཟུམ་གཟིགས་མས་ག་ལགས། ག་དེ་སྦེ་གཟིགས་མས་ལགས། བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་འབྲུག་སྤྱི་རོང་ཚོགས་པ་གི་ཏེ་ད་ང་བཅས་སྲིད་འཛིན་འདི་ཏེ་ལི་ལི་དབང་ཕྱུག་ཟེར་ཏེ་མོ་ཨམ་སྲུ་ཅིག་ཨིན་ལགས། ལགས་སོ། ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ཨིན་རུང་ཏེ་ད་རུང་ང་བཅས་ཀྱི་ཚོགས་པ་འདི་གིས་རྐྱངམ་ཅིག་མིན་འདུག། ཏེ་རུང་གཞན་མི་སྲིད་དོན་ཚོགས་པ་གིས་ཏེ་ང་བཅས་ཀྱི་ནི་གི་སྲིད་འཛིན་འདི་ཨམ་སྲུ་ཅིག་འདུག་ཟེར་ཞུ་ནི་སྦེ་ཏེ། ལགས་སོ། ཨིན་རུང་ད་ང་བཅས་ཀྱི་སྲིད་དོན་ཚོགས་པ་ནང་གི་ང་བཅས་ཀྱི་སྲིད་འཛིན་འདི་གིས་མོ་གི་མཁས་ཤོས་དང་མོ་ར་གིས་ཧེ་མ་ནཱ་གི་སྲིད་དོན་ཚོགས་པ་ནང་མ་འཛུལ་གྱི་སྐབས་ལུ་མོ་གི་ཕྱག་ལཱ་འདི་ཚུ་བལྟ་སྟེ་སྦེ་མོ་གི་འགན་ཁག་འདི་ཚུ་ཕྱག་ལཱ་འདི་ཚུ་ག་ཏེ་ག་ཏེ་གནང་ནི་གོ་མོ་གི་འགན་ཁག་འདི་ཚུ་བལྟ། འདི་བལྟཝ་ད་འདི་ང་བཅས་འདི་གནམ་མེད་ས་མེད་ཡིད་ཆེས་ཟེར་ཞུ་ནི་ལགས། ལགས་སོ། ཏེ་དེ་འབདཝ་ལས་བརྟེན་ཏེ་ད་ང་བཅས་ཀྱི་ཚོགས་པ་འདི་ནང་མོ་བཟུམ་ཅིག་ང་བཅས་ཀྱི་སྲིད་འཛིན་སྦེ་ཡོད་འབད་བ་ཅིན་འདི་ང་བཅས་འདི་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོ་ནི་ལགས། ག་ཅི་ཟེར་མོ་རའི་གི་ཁ་ཐུག་ལས་མོ་ར་ཨམ་སྲུ་བུ་ཚུ་ཅིག་སྦེ་དེ་ནང་དེ་ལས་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ཏེ་མང་ཤོས་ཅིག་ང་བཅས་ར་ཏེ་ཨམ་སྲུ་དང་ཏེ་ན་གཞོན་ནི་ལེ་ཤ་ཡོད། ད་ཨ་ནི་འདི་ཚུ་འབདཝ་ལས་ཏེ་མོ་ར་ཨམ་སྲུ་བུ་ཚུ་ཅིག་སྦེ་འབདཝ་ལས་མོ་ར་གི་ཨམ་སྲུ་གི་སྐྱིད་སྡུག་འདི་ཨམ་སྲུ་གི་སྡུག་བསྔལ་འདི་ཨམ་སྲུ་གིས་ཤེས་ལགས། ང་བཅས་ཕོ་སྐྱེས་ཚུ་མི་ཤེས་ལགས། ལགས་སོ། ཨ་ནི་འབདཝ་ལས་བརྟེན་ཏེ་ཏེ་རུང་མོ་གི་ཁ་ཐུག་ལས་འབད་རུང་མོ་གིས་ཨ་ནི་བཟུམ་ཅིག་ཏེ་ད་རེས་སྲིད་དོན་ཚོགས་པ་འདི་ཏེ་ནི་ནང་འོང་མོ་གིས་ང་བཅས་ཀྱི་སྲིད་འཛིན་འབད་འབདཝ་ལས་ཏེ་མོ་གི་འཆར་གཞི་འདི་ཚུ་སྲིད་བྱུས་འདི་ཚུ་ག་ར་ལེགས་ཤོམ་སྦེ་བརྩམས་ནུག་ལགས། ཏེ་ཨ་ནི་འབད་བརྟེན་ཏེ་ང་གིས་ད་ང་རའི་ཁ་ཐུག་ལས་འབད་དེ་ཏེ་ང་ལུ་དོགས་པ་རྩ་ལས་མེད་ཟེར་ཞུ་ནི་ལགས། མོ་བཟུམ་ཅིག་སྲིད་དོན་ཚོགས་པ་སྦེ་ང་བཅས་ཀྱི་ཚོགས་པ་འདི་ནང་ལུ་ཐོབ་འབད་ནི་འདི་ང་བཅས་འདི་ག་ར་སྐལ་བ་བཟང་ནུག་ཟེར་ཞུ་ནི་ལགས། ལགས་སོ་ལགས། ད་མི་ལེ་ཤ་ཅིག་གིས་ར་ཏེ་སླབ་བཟུམ་འབད་བ་ཅིན་འབྲུག་སྤྱི་རོང་ཚོགས་པ་ནང་ལུ་ཏེ་འདེམས་ངོ་མང་ཤོས་ཅིག་ར་ཏེ་ལོ་ན་ཚོད་གཞོནམ་ཉམས་མྱོང་མེད་མི་ཚུ་འདུག་ཟེར་མས། ཏེ་འདི་ལུ་ནཱ་གི་ཁ་ཐུག་ལས་འབད་ག་ཅི་གསུང་ནི་ལགས། ཐུགས་བདེན་ལགས། ད་ལྟོ་ར་ནཱ་ལས་འབད་རྡོ་རྗེ་གིས་གསུངས་མི་འདི་མ་པ་བདེན་ཟེར་ཞུ་ནི་ཨིན། ཏེ་ང་བཅས་ཀྱི་སྲིད་དོན་ཚོགས་པ་སྤྱི་རོང་ཚོགས་པ་འདི་ནང་ལུ་ཏེ་ང་བཅས་ར་གི་ཏེ་ད་འདེམས་ངོ་འདི་ཚུ་ཡང་ག་ར་ན་གཞོན་འདུག་ཟེར་ནཱ་གིས་གསུངམ་མས་ལགས། ཨིན་རུང་ད་ན་གཞོན་ཡང་ཡོད་ལགས། ཏེ་འདི་ཚུ་གཅིག་ཁར་ང་བཅས་ནང་ན་གཞོན་རྒས་ཤོས་དེ་ལས་རུང་རང་རང་སོ་གི་མཁས་ཤོས་ད་ང་བཅས་ནང་ཨིང་སྐད་ནང་འབད་བ་ཅིན་ད་ནཱ་པོརོ་ཕེ་ཤ་ནཱལ་ཟེར་སླབ་མས་ལགས། ཨ་ནི་བཟུམ་གྱི་འདེམས་ངོ་ལེ་ཤ་ཡོད་ལགས། ལགས། ད་ང་བཅས་ནང་འདེམས་ངོ་འདི་ཚུ་ག་ར་ཏེ་ན་གཞོན་མས་ཟེར་སླབ་ན་ལོ་འདི་རྐྱངམ་ཅིག་ན་གཞོན་ཨིན་ལགས། དེ་འབདཝ་ཁོང་རའི་མཁས་ཤོས་ཁོང་ར་གི་ལཱ་དང་བྱ་བ་ཁོང་ར་གི་སྲིད་བྱུས་བརྩམ་ཐངས་འདི་ཚུ་འདི་ཏེ་ང་བཅས་ཀྱིས་བལྟ་བ་ཅིན་རུང་ག་ར་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། ལགས། ལྕོགས་གྲུབ་ཅན་ཡོད་ལགས། ད་ང་བཅས་རྒྱལ་ཁབ་ནང་ང་བཅས་ཀྱིས་ད་ཅིག་ཐུགས་ལུ་བསྣམ་དགོ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ན་གཞོན་གྱི་དཀའ་ངལ་འདི་ད་ཅི་ང་ཞུ་དོ་བཟུམ་སྦེ་ང་བཅས་ཀྱི་ཨམ་སྲུ་གི་དཀའ་ངལ་འདི་ཨམ་སྲུ་གིས་ར་མཁྱེན་ལགས། ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་ན་གཞོན་གྱི་དཀའ་ངལ་འདི་ན་གཞོན་གྱི་སྐྱིད་སྡུག་འདི་ཚུ་ཁོང་ན་གཞོན་གྱིས་ར་ཤེས་དགོ་ལགས། ཁོང་གིས་ར་མཁྱེན། ཨ་ནི་འབདཝ་ལས་བརྟེན་ཏེ་ད་ང་བཅས་ཀྱི་སྲིད་དོན་ཚོགས་པ་ནང་ལུ་ང་བཅས་ཀྱི་ན་གཞོན་དང་ ཏེ་རྒས་ཤོས་ག་ར་ཨ་ནི་ཡོདཔ་ལས་བརྟེན་ཏེ་ཏེ་ང་བཅས་ཀྱིས་ནི་ག་དེ་སྦེ་བཟོ་བཟོཝ་སྨོ་ཟེར་བ་ཅིན་རོགས་ན་གཞོན་གྱི་དོན་ལས་ན་གཞོན་གྱི་སྲིད་བྱུས་འདི་ཚུ་ཁོང་ར་གིས་བརྩམས་བཅུག། ཁོང་ར་གིས་སེལ་བཅུག། ད་ཨ་ནི་བཟུམ་སྦེ་རོགས་རྒས་ཤོས་འདི་ཚུ་རྒས་ཤོས་འབདཝ་ལས་ཏེ་ང་བཅས་ག་ར་སླ་བསྲེ་སྟེ་འབདཝ་ལས་བརྟེན་ཏེ་ཏེ་ང་བཅས་ཀྱིས་ཏེ་ནངས་པ་ང་བཅས་ར་གིས་ག་དེམ་ཅིག་སྦེ་ཏེ་ང་བཅས་ཀྱིས་ད་རྒྱལ་ཁབ་ལུ་ང་བཅས་ཕྱག་ཞུ་ནིའི་གོ་སྐབས་ཐོབ་པ་ཅིན་ཏེ་ང་བཅས་ཀྱིས་ཨ་ནི་འདི་ཚུ་ག་ར་ལེགས་ཤོམ་སྦེ་བཟོ་ཞིནམ་ལས་རོགས་ན་གཞོན་འདི་ཚུ་ཁོང་ར་ཕྱག་ལཱ་སོ་སོ་ང་བཅས་ག་ར་ཨ་ནི་བཟུམ་སྦེ་རྩིས་ཞུ་བསྐྱེད་དེ་སྦེ་ང་བཅས་ཀྱིས་འདི་ནང་སྲིད་དོན་ཚོགས་པ་ང་བཅས་ར་གི་ཁས་བླངས་གསལ་བསྒྲགས་ནང་ཡང་ཨ་ནེ་སྦེ་ར་ཕུལ་ནི། ནཱ་ལས་ཕར་ང་བཅས་འཆར་གཞི་འདི་ཚུ་ག་ར་ཨ་ནེ་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་འབྲུག་སྤྱི་རོང་ཚོགས་པ་གི་ད་ཁས་བླངས་གསལ་བསྒྲགས་ཀྱི་དམིགས་དོན་གཙོ་བོ་ར་ག་ཅི་སྨོ་ལགས། ད་ང་བཅས་ཀྱི་འབྲུག་སྤྱི་རོང་ཚོགས་པ་གི་ད་ཁས་བླངས་གསལ་བསྒྲགས་ཀྱི་ཏེ་ནི་ནང་གི་གཙོ་བོ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་ང་བཅས་ར་གི་མི་སེར་དང་ཏེ་ང་བཅས་ར་གི་མི་སེར་ལུ་ཞབས་ཏོག་ཕུལ་ནི་འདི་ཨིན་ལགས། མི་སེར་གྱི་དཔལ་འབྱོར་གྱི་ཡར་འཕེལ་རྐྱབ་ནི་དང་ང་བཅས་མི་སེར་གྱི་ཏེ་ད་མི་སེར་ལུ་ཞབས་ཏོག་ཕུལ་ནི་འདི་ཨིན་ཟེར་ཞུ་ནི་ཨིན་ལགས། ད་དེ་ང་བཅས་ཀྱི་ད་ང་བཅས་ཁས་བླངས་གསལ་བསྒྲགས་ནང་ཕར་ཏེ་ག་དེ་སྦེ་བཟོ་སྟེ་ཡོདཔ་སྨོ་ཟེར་བ་ཅིན་ཏེ་ད་ག་ར་མཁྱེན་ས་གཟིགས་ས་ཨིན། མ་པ་ཁས་བླངས་གསལ་བསྒྲགས་འདི་ང་བཅས་ར་གི་འབྲུག་སྤྱི་རོང་ཚོགས་པ་གི་ཁས་བླངས་གསལ་བསྒྲགས་འདི་ཏེ་ད་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་ལུ་གཞི་བཞག་སྟེ་སྦེ་ར་འདི་དང་འཁྲིལ་ཏེ་སྦེ་ར་ང་བཅས་ཀྱིས་ཏེ་ད་ནི་ནང་ང་བཅས་འབྲུག་སྤྱི་རོང་ཚོགས་པ་གི་ཁ་ཐུག་ལས་ང་བཅས་ཁས་བླངས་གསལ་བསྒྲགས་ནང་ང་བཅས་ཀྱིས་ཏེ་ཚིག་དོན་12་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་12་འདི་ཚུ་ཏེ་ང་བཅས་ཀྱིས་ད་ང་ཏོ་ད་ནཱ་དགེ་བཤེས་རྒསཔ་སྦེ་ནཱ་ཞུ་བ་ད་དུས་ཚོད་མེདཔ་ལས་བརྟེན་ཏེ་ད་ང་གིས་ནི་བཅུད་བསྡུ་སྟེ་སྦེ་ཞུ་དོ་ཅིག་འབད་བ་ཅིན་ང་བཅས་དང་པ་ར་ང་བཅས་ཀྱི་དཔལ་འབྱོར་ཡར་སེང་རྐྱབ་ནི་གི་ཏེ་གཉིས་པ་བཟུམ་ད་ང་བཅས་ཀྱི་ཏེ་ན་གཞོན་དང་འབྲེལ་བའི་གི་ཏེ་འདི་ཚུ་ག་ར་དཀའ་ངལ་འདི་ཚུ་ག་ར་སེལ་ཞིནམ་ལས་ཁོང་ལུ་ལཱ་གཡོག་གི་གོ་སྐབས་བྱིན་ནི་འདི་ཏེ་ང་བཅས་ཀྱིས་ཤུགས་བཏོན་ཏེ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་གི་ཁས་བླངས་གསལ་བསྒྲགས་ནང་ལུ་ད་རྒྱལ་ཁབ་ཀྱི་དཔལ་འབྱོར་ཏེ་འདི་བཟུམ་མའི་ན་གཞོན་གྱི་ཏེ་དཀའ་ངལ་འདི་སེལ་ནི་གི་ཏེ་གནད་དོན་འདི་ཚུད་དེ་ཡོདཔ་འོང་ནི་མས། ད་ཨ་ནི་འབདཝ་ད་ལུ་དང་པ་ར་ལགས་ཏེ་ནཱ་གི་ཚོགས་པའི་ཁ་ཐུག་ལས་ཏེ་རྒྱལ་ཁབ་ཀྱི་དཔལ་འབྱོར་ཐད་ཁར་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་ར་ཏེ་མཛད་ནི་སྦེ་ཡོད་ལགས། བཀའ་དྲིན་ཆེ་ལགས། ཏེ་མ་པ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ང་བཅས་ར་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡང་ཏེ་ང་བཅས་དོན་ཚན་དང་པ་ར་ནི་ཨིན་ལགས། ལགས། ང་བཅས་ཀྱིས་ག་ར་ཆ་ག་ར་མཁྱེན་ལགས། ད་མི་སེར་ག་ར་གིས་མཁྱེན་ས་དང་གཟིགས་ས་ཨིན། ང་བཅས་འབྲུག་རྒྱལ་ཁབ་ཀྱི་ད་ལྟོ་གི་དཔལ་འབྱོར་གྱི་ཚོར་བ་འདི་ཏེ་ད་གནམ་མེད་ས་མེད་ང་བཅས་ར་གནས་སྟངས་འདི་ཆ་ག་ར་གིས་མཁྱེན། ཏེ་ད་ལྟོ་ཨ་ཙི་སྟབས་བདེ་མ་བདེ་ཁག་ཁ་ཅིག་ནང་སྦེ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ད་ང་བཅས་ཀྱི་ནེ་ཤ་ནཱལ་ཌེཊ་ཟེར་ཨིང་སྐད་ནང་འབད་ནི་ཨིན་པས་ལགས། ང་བཅས་ཀྱི་རྒྱལ་ཡོངས་ཀྱི་ཏེ་ང་བཅས་ར་གི་ཨ་ནི་བུ་ལོན་འདི་ཏེ་ད་ང་བཅས་ཀྱི་བརྒྱ་ཆ་ལས་བརྩི་བ་ཅིན་ང་བཅས་ཇི་ཌི་པི་ནང་གི་ང་བཅས་རྒྱལ་ཡོངས་ཀྱི་ང་བཅས་ར་ཇི་ཌི་པི་ནང་བརྩི་བ་ཅིན་80% of the GDP ཏེ་ང་བཅས་ཀྱི་ཨ་ནི་ཅིག་ཏེ་ད་ལྟོ་ང་བཅས་ར་གི་རྒྱལ་ཡོངས་ཀྱི་བུ་ལོན་འདི་ཨ་ནི་ཅིག་འདུག་ཟེར་ཞུ་ནི་སྦེ། ད་ཨ་ནི་ཅིག་ཡར་སོང་ནུག། ད་ཨ་ནི་འབདཝ་ལས་བརྟེན་ཏེ་ད་ང་བཅས་ཀྱི་སྲིད་བྱུས་དང་འཆར་གཞི་ག་དེ་སྦེ་བརྩམས་ཏེ་ཡོད་གོ་ཟེར་བ་ཅིན་ང་བཅས་ཀྱིས་ཨ་ནི་ཚུ་ག་ར་སེལ་ཐབས་ལུ་ང་བཅས་ར་ག་ར་གིས་ད་ཅིག་ཨ་ནི་སེལ་ནི་དེ་ལས་ང་བཅས་ཀྱི་དཔེ་མཚོན་ནང་ང་བཅས་ར་གི་ཏེ་ད་ང་བཅས་ཀྱི་བཟོ་གྲྭ་གོང་འཕེལ་འདི་ཚུ་བཟོ་གྲྭ་འཕྲུལ་ཁང་འདི་ཚུ་དེ་ལས་ང་བཅས་སྒེར་གྱི་ཏེ་ཨ་ནི་འཕྲུལ་ཁང་འདི་ཚུ་ག་ར་ང་བཅས་མ་བཏུབ་བཏུབ་སྦེ་གཞི་བཙུགས་འབད་དགོ་པས་ལགས། ཏེ་འདི་ཚུ་འབད་ནི་དེ་ལས་ཏེ་ད་ཅི་ག་ར་མཁྱེན་ས་དང་གཟིགས་ས་ཨིན། ད་རེས་ནངས་པ་ང་བཅས་འབྲུག་རྒྱལ་ཁབ་ནང་སྟབས་མ་བདེཝ་སྦོམ་ཅིག་ར་ཏེ་ང་བཅས་ཀྱི་རུ་པའི་དཀའ་ངལ་འདི་ཡོད་ལགས། རྒྱ་གར་གྱི་ཏི་རུ་འདི་མ་ཐོབ་ལས་བརྟེན་ཏེ་ཏེ་འདི་ཚུ་ཡང་ང་བཅས་ག་ར་དཀའ་ངལ་སྦོམ་སྦེ་བྱུང་དོ། ཏེ་ཨ་ནི་འདི་ཚུ་ཡང་ག་ར་ང་བཅས་ཀྱིས་སེལ་ཐབས་ཀྱི་དོན་ལས་ང་བཅས་ར་འབྲུག་རྒྱལ་ཁབ་ཀྱི་ད་ག་ར་མཁྱེན། ང་བཅས་ཀྱི་ཅ་ལ་ཆུང་ཀུ་ཅིག་ཐ་ན་ཁབ་ཅིག་ལས་འགོ་བཙུགས་ཏེ་ཡར་ད་ཀམ་པིའུ་ཊར་འཕྲུལ་ཆས་ཡར་ག་རི་གུ་ལྷོད་ལྷོད་ང་བཅས་ག་ར་རོགས་ཕྱི་རྒྱལ་ཁབ་ལས་འགྱོ་དོ། ང་བཅས་ནཱ་མིན་འདུག་ལགས། དེ་འབདཝ་ལས་བརྟེན་ཏེ་ཨ་ནི་འདི་ཚུ་ཡང་ང་བཅས་ཀྱིས་ཏེ་ག་དེ་དྲག་དྲག་ཕྱི་རྒྱལ་ཁབ་ལས་ཉོ་ནི་འདི་ང་བཅས་ཨ་ཙི་ཅིག་བཀའ་དམ་མང་བ་མང་བ་རྐྱབ། ང་བཅས་ར་འབྲུག་རྒྱལ་ཁབ་ནང་གི་ཐོན་ཤུགས་འདི་ཚུ་ང་བཅས་ར་ཡར་སེང་ཡར་སེང་རྐྱབ་ཞིནམ་སྦེ་ཏེ་ང་བཅས་ར་ཕྱི་རྒྱལ་ཁབ་ལས་ང་བཅས་ཁ་ཐུག་ལས་ཅ་ལ་འདི་ཚུ་བཙོང་ནི་ཕར་གྱི་འདི་ཚུ་ང་བཅས་ལེགས་ཤོམ་སྦེ་མནོ་བསམ་བཏང་ཞིནམ་སྦེ་ཏེ་ང་བཅས་འདི་ཚུ་ག་ར་ཏེ་དཔལ་འབྱོར་གྱི་སེལ་ཐབས་འདི་ཚུ་ཡང་ང་བཅས་ཀྱིས་དེ་སྦེ་བཟོ་ནི་ཟེར་ཞུ་ནི་སྦེ། ད་ཅི་ནཱ་གིས་གསུངས་དེ་ལགས། ད་ན་གཞོན་དང་འབྲེལ་བའི་གི་ཏེ་དཀའ་ངལ་སེལ་ཐབས་ལུ། ད་ཨ་ནི་ན་གཞོན་དང་འབྲེལ་བའི་གི་དཀའ་ངལ་སེལ་ཐབས་ལས་ཏེ་ང་བཅས་ཀྱི་སྲིད་དོན་ཚོགས་པ་གིས་ང་བཅས་འཆར་གཞི་ག་དེ་སྦེ་བརྩམས་ཏེ་ཡོད་གོ་ཟེར་བ་ཅིན་ད་ང་བཅས་ཀྱིས་ནི་གི་དོན་ལས་ང་བཅས་ཀྱིས་ལྷན་ཁག་ཅིག་སོ་སོ་སྦེ་བཙུགས་ནི་ལགས། ད་Ministry of Gender, Youth and Development ཟེར། ཨ་ནི་བཟུམ་ཅིག་ང་བཅས་ཀྱིས་བཙུགས་ཞིནམ་སྦེ་ན་གཞོན་དང་འབྲེལ་བའི་གི་ཏེ་ང་བཅས་ལྷན་ཁག་ཅིག་བཙུགས་ཞིནམ་སྦེ་ཨ་ནི་ལུ་ར་ད་ཨ་ནི་ལྷན་ཁག་འདི་གིས་ང་བཅས་ན་གཞོན་དང་འབྲེལ་བའི་གི་ནེམ་དེ་ཚུ་ར་ཁོང་གིས་གཟིགས་ནི་ལགས། གཟིགས་ཞིནམ་སྦེ་ཏེ་ཁོང་ལུ་གཡོག་གི་གོ་སྐབས་བྱིན་ནི། ཁོང་ལུ་ཊེ་ནིང་བྱིན་ནི། ད་ད་རེས་ནངས་པ་ང་བཅས་ཀྱི་ཊེ་ནིང་གི་ད་ད་རེས་ནངས་པ་ང་བཅས་ནངས་པ་ལས་འཛིན་ལེ་ཤ་འདུག་ལགས། དཔེར་ན་ད་Vocational Institute ཟེར་VTI ཟེར་མི་འདུག། ཨ་ནི་ཚུ་ང་བཅས་འབྲུག་རྒྱལ་ཁབ་ནང་ལེ་ཤ་ཅིག་སྒོ་ཕྱེ། ད་ཨ་ནཱ་ཕར་ཁོང་གི་ལས་རིམ་འདི་ཚུ་ཏེ་ད་ཅི་ད་རེས་ནངས་པ་ང་བཅས་དུས་ཀྱི་འགྱུར་བ་དང་འཁྲིལ་ཏེ་དུས་ཀྱི་གནས་སྟངས་དང་འཁྲིལ་ཏེ་ཨ་ནི་འདི་ཚུ་ང་བཅས་བཟོ་དགོཔ་ཁག་ཆེ་ལགས། ཨ་ནི་འདི་ཚུ་བཟོ་ཞིནམ་སྦེ་ང་བཅས་ཀྱིས་ག་དེ་དྲག་དྲག་ད་ན་གཞོན་འདི་ཚུ་ལུ་ཕན་ཐབས་ལས་ཏེ་ང་བཅས་ཀྱིས་བལྟ་ཞིནམ་སྦེ་ཏེ་ཁོང་ལུ་ག་དེ་དྲག་དྲག་ང་བཅས་ར་གི་ན་གཞོན་གྱི་ཏེ་ལཱ་གཡོག་གི་གོ་སྐབས་ཏེ་ཁོང་ལུ་ཕུལ་ནི་གི་ཏེ་ང་བཅས་ཁ་ཐུག་ལས་ཨ་ནི་སྦེ་གཙོ་ཤོས་བསྐྱེད་དོ་ཟེར་ཞུ་ནི་ལགས། ལགས། ད་ཅི་ནཱ་གི་ན་གཞོན་གྱི་དཀའ་ངལ་འདི་ད་ ལྷན་ཁག་སོ་སོ་ཅིག་ར་ཏེ་ན་གཞོན་གྱི་དོན་ལུ་དམིགས་ཏེ་སྦེ་ཏེ་སྒོ་ཕྱེ་སྟེ་སྦེ་དེ་ལས་དེ་ལྷན་ཁག་གི་ཁ་ཐུག་ལས་སྦེ་ཏེ་ལག་ཤེས་སྦྱོང་བརྡར་སྤེལ་ཁང་འདི་ཚུ་ཏེ་ལེ་ཤ་ཅིག་ར་བཙུགས་ཏེ་སྦེ་ཏེ་ཕྱག་ལཱ་འདི་ཚུ་མཛད་ནི་ཟེར་ཏེ་མས། དེ་སྦེ་གསུངམ་ཨིན་མས། ད་ད་ལྟོ་གི་རིང་ལུ་འབད་རུང་ཡང་ཏེ་ང་བཅས་རའི་རྒྱལ་ཁབ་ནང་ལུ་ཏེ་དེ་བཟུམ་གྱི་ལག་ཤེས་ཀྱི་སྦྱོང་བརྡར་སྤེལ་ཁང་ཚུ་ཏེ་ལེ་ཤ་ར་གཞི་བཙུགས་འབད་དེ་ཡོད་ལགས། ཏེ་འདི་ནང་ལུ་དང་པ་ཅིག་ཏེ་ཁོང་ན་གཞོན་མང་ཤོས་ཅིག་གིས་ར་འདི་ནང་ལུ་འཛུལ་ནི་གི་དང་འདོད་བསྐྱེད་མི་བཏུབ་པས་ལགས། ལགས། ད་ནཱ་གི་ཁ་ཐུག་ལས་ད་ལགས་དེ་བཟུམ་གྱི་སྤེལ་ཁང་ལེ་ཤ་ཅིག་གཞི་བཙུགས་འབད་དེ་སྦེ་ཡར་སོང་སྟེ་འབད་ས་ཅིག་རུང་ཁོང་ན་གཞོན་ཚུ་གིས་ར་འདི་ནང་ལུ་དང་འདོད་བསྐྱེད་དེ་གིས་སྦེ་དེ་སྦེ་ཏེ་ཁོང་ར་སྦྱང་བ་འབད་བ་མ་འོངམ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་ད་ལྟོ་དེ་སྦེ་ཏེ་འཆར་གཞི་བརྩམས་མི་འདི་འགྲུབ་ནི་བཟུམ་གཟིགས་མས་ག་ལགས། ག་དེ་སྦེ་གཟིགས་མས། ལགས་སོ། བཀའ་དྲིན་ཆེ་ལགས། ད་རུང་ནཱ་དྲི་བ་འདི་ད་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ལྟོ་ཡང་རུང་ང་བཅས་ནཱ་གི་ལག་ཤེས་དང་དེ་བཟུམ་གྱི་ཏེ་རོགས་རྒྱང་བསྒྲགས་ཀྱི་ཏེ་ཁོང་ཁ་ཐུག་ལས་ང་བཅས་འབྲུག་རྒྱལ་ཁབ་ནང་ལེ་ཤ་ཅིག་ར་འདུག་ལགས། ཏེ་ཨིན་རུང་ང་བཅས་ཁ་ཐུག་ལས་ཨ་ནི་བཟུམ་གསརཔ་ད་ལེ་ཤ་བཙུགས་ནི་ཟེར་སླབ་ད་ད་ང་བཅས་འདི་དང་བསྟུན་པའི་ད་ལྟོ་ནཱ་ཡོད་མི་འདི་དང་ལག་ཤེས་ལུ་ཨ་ནི་ཚུ་གི་ང་བཅས་ཀྱི་འཕྲུལ་ཁང་ཡོད་མི་ཚུ་དང་ང་བཅས་ཀྱི་ད་ལྟོ་ང་བཅས་རའི་དུས་འགྱུར་བ་དང་འཁྲིལ་ཏེ་ང་བཅས་ཀྱི་ད་ལྟོ་གི་གནས་སྟངས་དང་འཁྲིལ་མི་གི་ཨ་ནི་ལཱ་འདི་ཚུ་འབད་རུང་ལཱ་གི་གོ་སྐབས་འདི་ཚུ་ཨ་ནི་བཟོ་དགོ་པས་ལགས། ད་དཔེར་ན་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་ད་ད་རེས་ནངས་པ་ག་ར་ང་བཅས་ཨ་ནི་ཝའིཊ་ཀོ་ལར་ཇོབ་ཟེར་ཨ་ནི་མས་པ་ལགས། ལགས། ཨ་ནི་ཚུ་དེ་ལས་ད་ཁོང་ལུ་ནི་ནང་སྤྲོ་བ་སྐྱེ་བཅུག་ནི་དོན་ལས་ཁོང་གི་ནི་ནང་སྤྲོ་བ་སྐྱེ་བཅུག་ནི་དོན་ལས་ང་བཅས་ཀྱིས་ཁོང་ནང་ནི་ནང་ལུ་ཐག་གོང་འདི་ལེགས་ཤོམ་བཟོ་དགོ་པས་ལགས། ལགས། ཁོང་སྡོད་སའི་ས་གོ་འདི་ཁོང་གི་དཔེ་ཆ་གཟིགས་ས་འདི་ཚུ་ཨ་ནི་འདི་ཚུ་ག་ར་ང་བཅས་ལེགས་ཤོམ་སྦེ་བཟོ། འདི་ནང་ཏེ་ནི་ལས་ཏེ་ང་བཅས་ཅིག་ག་ཅི་བཟོ་དགོཔ་སྨོ་ཟེར་བ་ཅིན་འདི་དང་མཐུན་པའི་ཁོང་གི་ནངས་པ་གནངས་ཚེ་ཁོང་ནཱ་ལས་སྦྱོང་བརྡར་འཁྱིད་སྦེ་མཐར་འཁྱོལ་སྦེ་ཕར་ང་བཅས་ཀྱི་ལཱ་གཡོག་གི་ལཱ་འཚོལ་བར་འགྱོ་བའི་སྐབས་ལུ་ཁོང་གི་ཕར་ལཱ་འདི་ང་བཅས་གནས་སྟངས་ག་དེ་སྦེ་ཨིན་ན་ཨ་ནི་ང་བཅས་ད་ལྟོ་ནཱ་སྦྱོང་བརྡར་འབད་ས་ར་ཨ་ནི་བཟུམ་གྱི་ང་བཅས་ཀྱིས་ཁོང་ལུ་སྦྱོང་བརྡར་ཕུལ་དགོཔ་འདི་ཁག་ཆེ་བས་ལགས། ད་ད་ལྟོ་ནཱ་གི་ང་བཅས་ཀྱི་ནེམ་འདི་ཡོད་མི་འདི་ད་ཨ་ནི་བཟུམ་མིན་འདུག་ཟེར་ད་ལས་ཞུཝ་མེན་པ་ལགས། མ་པ་འདུག་ནི་ལེ་ཤ་འདུག། ད་ཨ་ནི་ཨིན་རུང་ད་ང་གིས་ནཱ་ཞུ་དོ་བཟུམ་སྦེ་ད་ལྟོ་ནངས་པ་གི་ང་བཅས་ཀྱི་དུས་བབ་འགྱུར་བ་དང་འཁྲིལ་ཏེ་ད་རེས་ཀྱི་གནས་སྟངས་ལུ་བལྟ་སྟེ་སྦེ་ད་རེས་ཀྱི་ལཱ་གཡོག་འཚོལ་བར་འགྱོ་ད་ང་བཅས་ཀྱིས་ད་ད་ནངས་པ་ག་ར་མཁྱེན་ས་ཨིན་ལགས། ང་བཅས་ལཱ་གཡོག་འཚོལ་བར་ག་ར་སྒེར་ནང་འགྱོ་རུང་ལཱ་གཡོག་འཚོལ་བར་འགྱོ་ནི་འདི་ཏེ་ང་བཅས་འདི་བཟུམ་སྦེ་ལས་འཛིན་ཚུ་ནང་ལཱ་འཚོལ་བར་འགྱོ་བའི་སྐབས་ལུ་ཏེ་ག་ར་གསུངམ་མས། ཁྱོད་ལཱ་ཨ་ནི་ཁྱོད་དཔེ་ཆ་ཨ་ནི་གཟིགས་གཟིགསཔ་མས། ང་བཅས་ནཱ་ཨ་ནི་བཟུམ་མི་དགོ། ང་བཅས་ནཱ་སོ་སོ་དགོ་ནི་ཟེར། ཨ་ནི་ད་ང་བཅས་ད་ཨིང་སྐད་ནང་འབད་ནི་མིས་མེཆ་ཟེར་མས་པ་ལགས། ཏེ་ཨ་ནི་འདི་ཚུ་ང་བཅས་སྟབས་མ་བདེ་མས། ཨ་ནི་འདི་ཚུ་ག་ར་ང་བཅས་སྟབས་བདེ་སྦེ་ཀྲིག་ཀྲི་སྦེ་བཟོ་དགོ་པས་ལགས། ཨ་ནི་ཚུ་ང་བཅས་ཀྱིས་ཏེ་བཟོ་ནི་གི་འཆར་གཞི་འདི་ཚུ་ཡོད་ཡོད་ཟེར་ཞུ་ཡི་ལགས། ལགས་སོ་ལགས། ད་འདི་བཟུམ་སྦེ་ཏེ་ནཱ་གི་ཚོགས་པའི་ཁ་ཐུག་ལས་ད་རྒྱལ་ཁབ་ཀྱི་ཕྱི་འབྲེལ་སྲིད་སྐྱོང་གི་ཐད་ཁར་ལུ་ཕྱག་ལཱ་ཚུ་ག་དེ་སྦེ་གནང་ནི། ད་ང་བཅས་ཀྱི་ད་སྲིད་དོན་ཚོགས་པ་འདི་ང་བཅས་ཚོགས་པ་འདི་ཁ་ཐུག་ལས་ད་ང་བཅས་ཕྱི་འབྲེལ་གྱི་ཏེ་རུང་ང་བཅས་མཐུན་ལམ་འདི་ང་བཅས་ཀྱི་ནེམ་འདི་ཚུ་འདི་ཏེ་རུང་གོང་འཕེལ་འདི་ཚུ་ཏེ་རུང་ག་ར་ཏེ་རུང་ཧེ་མ་ང་བཅས་ར་ཏེ་རུང་འབྲུག་རྒྱལ་བརྒྱུད་རིམ་བྱོན་ཚུ་གི་སྐབས་ལས་ཏེ་རུང་ག་དེ་དྲག་དྲག་ང་བཅས་ར་གི་འདི་ནང་ཏེ་ནི་ལས་ང་བཅས་རྒྱ་འབྲུག་གཉིས་ཀྱི་མཐུན་ལམ་འདི་ཚུ་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་འདུག་ཟེར་ཞུ་ནི་མས་ལགས། ད་དེ་དང་འདྲཝ་སྦེ་ཏེ་ད་རུང་འདས་པའི་གཞུང་འདི་གི་སྐབས་ལས་ཏེ་རུང་གནམ་མེད་ས་མེད་ང་བཅས་ཀྱི་རྒྱ་འབྲུག་གཞུང་གི་གཉིས་ཀྱི་མཐུན་ལམ་འདི་མ་ཚད་ཏེ་རུང་ཕྱིའི་རྒྱལ་ཁབ་གཞན་དང་གཅིག་ཁར་ཡང་ཏེ་གནམ་མེད་ས་མེད་མཐུན་ལམ་འདི་ཚུ་གང་དྲག་བཟོ་སྟེ་སྦེ་ཏེ་ལེགས་ཤོམ་སྦེ་འགྱོ་དེས་ཟེར་ཞུ་ནི་མས་ལགས། ད་ང་བཅས་ཁ་ཐུག་ལས་འབད་རུང་ང་བཅས་ཀྱིས་ནི་འཕྲོ་མཐུད་དེ་ར་འབད་ནི་ཟེར་ཞུ་ནི་མས་ལགས། ཏེ་འདི་ནང་ཏེ་ནི་ལས་ང་བཅས་ཀྱི་རྩིས་འདི་གཙོ་བོ་ལས་ག་ཅི་ལུ་བརྟེན་ནུག་སྨོ་ཟེར་བ་ཅིན་ཆ་ག་ར་ང་བཅས་ག་ར་མཁྱེན་ས་དང་གཟིགས་ས་ཨིན་ལགས། ང་བཅས་ར་འབྲུག་རྒྱལ་ཁབ་ནང་གི་གོང་འཕེལ་གྱི་ཕྱག་ལཱ་འབད་རུང་ག་ཅི་ར་འབད་རུང་གློག་མེ་ལས་འཛིན་ག་དེ་ཅིག་ང་བཅས་འབྲུག་རྒྱལ་ཁབ་ནང་ནི་ཚུ་རུང་ག་ར་རུང་ར་ང་བཅས་ར་གི་ཁྱིམ་མཚེས་རྒྱལ་ཁབ་རྒྱ་གར་ལས་ཨིན་ཟེར་ཞུ་ནི་མས། ལགས་སོ། དེ་འབདཝ་ལས་བརྟེན་ཏེ་ང་བཅས་རྒྱ་འབྲུག་གཉིས་ཀྱི་མཐུན་ལམ་འདི་ཏེ་ང་བཅས་གནམ་མེད་ས་མེད་གཙོ་བོ་བཏོན་ཞིནམ་ལས་ནཱ་ལས་ཕར་འབད་རུང་ང་བཅས་ཕྱིའི་རྒྱལ་ཁབ་གཞན་དང་གཅིག་ཁར་འདི་ང་བཅས་མཐུན་ལམ་བཟོ་ནི་བཟོ་འོང་ལགས། དེ་འབདཝ་ད་ང་བཅས་ར་གི་ཏེ་རུང་ཕྱི་རྒྱ་འབྲུག་གཞུང་གི་མཐུན་ལམ་འདི་ང་བཅས་ག་དེ་དྲག་དྲག་ནི་ལུ་རྩིས་ཞིབ་བཀལ་ཞིནམ་ལས་ཏེ་དམ་དྲག་བཟོ་ནི་མ་གཏོགས་ཏེ་ང་བཅས་ནི་ལུ་འདི་ནེམ་འདི་རྩ་ལས་མེད་པས་ཟེར་ཞུ་ནི་མས་ལགས། ང་བཅས་ར་གི་ནེམ་ར་འབད་རུང་ང་བཅས་ལྟ་བ་ནང་འབད་རུང་ང་བཅས་ཀྱི་ཁས་ལེན་གསལ་བསྒྲགས་ནང་ང་བཅས་འདི་ར་ཡོད་ཟེར་ཞུ་ནི་མས་ལགས་ཅིག། ལགས་སོ། ད་དྲི་བ་ནང་ལུ་དྲི་བ་མཇུག་ལགས། ད་མགར་ས་རྫོང་ཁག་ནང་ལུ་འདེམས་ཁོངས་གཉིས་སྦེ་ཏེ་བཞག་མི་འདི་ཏེ་ངོ་མ་ར་བཙག་འཐུ་ལྷན་ཚོགས་ཀྱིས་འབད་བ་ཅིན་འདི་སྤྱི་ཚོགས་ལས་ར་ཏེ་ཆ་འཇོག་གྲུབ་གྲུབ་ཨིན་ཟེར་མས་ལགས། ད་ད་རེས་བཟུམ་གྱི་གནས་སྟངས་ལུ་ལྷོད་པ་ཅིན་ད་སྲིད་དོན་ཚོགས་པ་ཏེ་ལེ་ཤ་ཐོན། དེ་ནང་ལུ་ཏེ་འདེམས་ཁོངས་ལེ་ཤ་སྦེ་འདེམས་ངོ་ཚུ་ཡང་ལེ་ཤ་དགོཔ་འབདཝ་ད་ལུ་སྲིད་དོན་ཚོགས་པ་ཏེ་ནང་དུ་ལུ་ཏེ་འདེམས་ངོ་ཚུ་ཡང་ཐོབ་མ་ཚུགས་པར་ལཱ་ཁག་བཏང་སྟེ་སྦེ་ཏེ་ཨ་ནི་བཟུམ་གྱི་གནས་སྟངས་འདི་ནང་ལུ་ཏེ་མགར་ས་རྫོང་ཁག་ནང་ལུ་འདེམས་ཁོངས་གཉིས་བཞག་མི་འདི་ཏེ་སྤྱི་ཚོགས་ཀྱི་ཁ་ཐུག་ལས་ཏེ་འོས་འབབ་ཅིག་ཏེ་མཐོང་སྟེ་གིས་སྦེ་བཞག་བཞགཔ་བཟུམ་ཅིག་མས། ག་དེ་སྦེ་གཟིགས་མས་ལགས། ནཱ་གིས་འབད་བ་ཅིན། བཀའ་དྲིན་ཆེ་ལགས། ད་ནི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ང་བཅས་ར་རྒྱལ་ཡོངས་ལུ་ཕན་པའི་དྲི་བ་ཅིག་ར་ཨིན་མས་ལགས། ཏེ་རུང་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ག་ཅི་སྦེ་ཟེར་ང་བཅས་ད་རྫོང་ཁག་འབྲུག་རྒྱལ་ཁབ་ནང་རྫོང་ཁག་20ཡོད་ལགས། ད་རྫོང་ཁག་20ནང་ང་བཅས་ཀྱིས་ཧེ་མ་ད་ང་བཅས་ར་མར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་རུང་ཏེ་ཧེ་མ་ང་བཅས་ཀྱི་རྩ་ཁྲིམས་ཀྱི་ནེམ་འདི་ང་བཅས་ར་འདེམས་ཁོངས་ཀྱི་ནེམ་འདི་བཟོ་བའི་སྐབས་ལུ་ཏེ་ཁོང་གིས་རུང་ཉུང་ཤོས་ར་འདེམས་ངོ་གཉིས་དང་མང་ཤོས་ར་འདེམས་ངོ་བདུན་ཟེར་འདུག་ལགས། ལགས་སོ། ཨ་ནི་འབདཝ་ལས་བརྟེན་ཏེ་ད་ང་བཅས་ཁ་ཐུག་ལས་འབད་རུང་ད་རུང་ཡང་སྤྱི་ཚོགས་ལས་ཆ་འཇོག་གྲུབ་མི་འདི་ད་རུང་རང་འཇགས་ར་ནི་རྣམ་པ་འདི་ད་ཏེ་ཨ་ཙི་ཅིག་ང་བཅས་འབད་བ་ཅིན་ཏེ་ཨ་ཙི་མ་ཧེ་ག་ཟེར་མནོ་ཡི་ལགས། ལགས་སོ། ཨ་ནི་འབདཝ་ལས་བརྟེན་ཏེ་ད་ལྟོ་འདི་ང་བཅས་ཀྱིས་འདི་མེན་པ་ཅིན་ང་བཅས་མགར་ས་རྫོང་ཁག་བཟུམ་ཅིག་ནང་ད་ང་བཅས་འདེམས་ཁོངས་འདི་གཅིག་ལུ་ཕོག་པ་ཅིན་ཏེ་གཅིག་ལས་བལྟ་བ་ཅིན་ང་བཅས་འདྲ་མཉམ་དང་དྲང་བདེན་མི་འགྱོ་ལགས། ལགས་སོ། ཏེ་གཅིག་ལས་བལྟ་བ་ཅིན་ད་ང་བཅས་ཀྱིས་ནཱ་གིས་གསུངམ་ཨིན་པས། ད་དུས་ཅི་གི་ང་བཅས་སྤྱི་ཚོགས་ཀྱི་གཉིས་པ་གི་ཏེ་བཙག་འཐུ་གནམ་ལོ་2013གྱི་སྐབས་ལུ་ང་བཅས་རྒྱལ་ཡོངས་ཚོགས་འདུ་གི་སྐབས་ལུ་ཏེ་མགར་ས་རྫོང་ཁག་ནང་ལས་ཏེ་ནཱ་གིས་གསུང་མི་དེ་ར་བདེན་ལགས། ཏེ་ང་བཅས་ཚོགས་པ་ཡང་མ་གཏོགས་གཞན་མི་ཚོགས་པ་སྲིད་དོན་ཚོགས་པ་ཚུ་ག་ར་མགར་ས་རྫོང་ཁག་ནང་ལས་ང་བཅས་ཀྱིས་འདེམས་ངོ་ཐོབ་པར་ལཱ་ཁག་གཏང་ཡི་ལགས། ད་ཨིན་རུང་ད་འདི་ཚུ་སེལ་ཐབས་ལུ་ཏེ་ང་བཅས་སྲིད་དོན་ཚོགས་པ་ཚུ་ག་ར་ཨིན་རུང་ནངས་པ་གནངས་ཚེ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ང་བཅས་འཆར་གཞི་ལུ་བཙུགས་དགོཔ་ང་བཅས་ཐུགས་ལུ་བསྣམ་དགོཔ་ཅིག་ག་ཅི་ཡོད་གོ་ཟེར་བ་ཅིན་མགར་ས་རྫོང་ཁག་ནང་གི་ང་བཅས་ཀྱི་ཤེས་རིག་གི་གནས་སྟངས་ད་ང་རའི་བསམ་འཆར་ལས་འབདན་གཡུས་ཁ་ལས་ཕར་ཏེ་ང་བཅས་ཁོང་རའི་གི་ད་ཤེས་རིག་གི་ད་སློབ་རིམ་ནང་མར་ཨ་ལུ་བུ་དང་བུམོ་འདི་ཚུ་ག་དེ་དྲག་དྲག་ཏེ་ང་བཅས་གཞུང་གི་སྲིད་བྱུས་འབད་རུང་ཧེ་མ་གཞུང་གི་ནི་སྲིད་བྱུས་ནཱ་ལས་ཕར་འབད་རུང་གཞུང་གསརཔ་ག་ར་བྱོན་རུང་མགར་ས་རྫོང་ཁག་ནང་གི་བུ་དང་བུམོ་ཚུ་ང་བཅས་རའི་སློབ་རིམ་ནང་ག་དེ་དྲག་དྲག་བཙུགས་དགོཔ་འདི་ཁག་ཆེ་ཟེར་ཞུ་ནི། སློབ་རིམ་ནང་བཙུགས་སྒོ་ལས་ལས་ཀ་ར་ཡར་ལས་མཐོ་རིམ་སློབ་གྲྭ་མཐར་འཁྱོལ་སྦེ་འོང་སྒོ་ལས་ཏེ་ང་བཅས་འདི་ཚུ་འདེམས་ངོ་མ་ཐོབ་ནི་གི་འདི་ད་ང་གིས་བལྟ་བ་ཅིན་འདི་གནམ་ལོ་2018ནང་འདི་འདི་བཟུམ་དཀའ་ངལ་མི་འཐོན་ཟེར་མནོཝ་མས་ལགས། ཨ་ནི་འབདཝ་ལས་བརྟེན་ཏེ་ད་འདེམས་ངོ་གཉིས་ལས་འདེམས་ངོ་གཅིག་ལུ་བཟོ་ནི་འདི་ད་འོས་འབབ་སྦེ་མི་མཐོང་པས། ལགས། ཏེ་ནི་རྩ་ཁྲིམས་ཆེན་པོ་ལས་འགལཝ་མེན་ན་ཟེར་ང་རའི་ཁ་ཐུག་ལས་ཏེ་ཨ་ནི་སྦེ་མནོ་བསམ་བཏང་དོ་ཟེར་ཞུ་ཡི་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཏེ་འབྲུག་སྤྱི་རོང་ཚོགས་པའི་སྐོར་ལས་ཏེ་ཚོགས་པའི་ངོ་ཚབ་ཨོ་རྒྱན་ཚེ་རིང་དང་གཅིག་ཁར་ལུ་དྲི་བཀོད་ཀྱི་ལས་རིམ་འདི་དེ་ཅིག་སྦེ་ཏེ་རྒྱང་བསྒྲགས་ཏེ་ཞུ་ཚར་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ལས་ལས་རིམ་གཟིགས་གནང་མི་ཡོངས་ལུ་ཏེ་ལས་རིམ་བཟོ་མི་ཚུ་གི་ཁ་ཐུག་ལས་ཏེ་རྡོ་རྗེ་རྒྱལ་མཚན་ཏེ་ང་གིས་སྦེ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ལགས་སོ། བཀའ་དྲིན་ཆེ།